བར་མཚམས་གཤོང་ཕུའི་འཐུས་མི་ལས་ཞུ་བ་ཅིག་འདུག། གོ་སྐབས་འཐུས་མི་ལུ་ཕུལ་གེ། མི་རྗེ་ཚོགས་པའི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཨ་ནི་སྙན་ཞུ་གི་སྙིང་པོ་འདི་ཏེ་ཨ་ནི་དོན་ཚན་གཉིས་པ་འདི་ཨིན་མས་ཟེར་ཞུ་ནི་ལགས། ཏེ་ནང་འདྲེན་གྱི་ཚབ་མ་ཟེར་སླབ་མི་ཨིམ་པོརཊ་སབ་སི་ཊི་ཊིའུ་ཤཱན། ཏེ་ང་ར་ཁ་ཐུག་ལས་འབད་བ་ཅིན་ཁག་ཆེ་ཤོས་ཏེ་ཨ་ནི་ཨིན་མས་ཟེར་ཞུ་ནི། ད་ཚོགས་ཆུང་གི་ཁ་ཐུག་ལས་སྙན་ཞུ་འདི་ལེགས་ཤོམ་སྦེ་ར་བཞེས་གནང་ནུག། ང་ར་ཁ་ཐུག་ལས་ཡིད་ཆེས་ཡོད་ཟེར་ཞུ་ནི། ད་སྙན་ཞུ་འདི་མཇལ་སྦེ་བལྟཝ་ད་ལུ་ཏེ་ང་ར་ཁ་ཐུག་ལས་ཏེ་ཤེས་རྟོགས་འདི་ག་ཅི་བྱུང་ཡི་གོ་ཟེར་བ་ཅིན་ད་གཙོ་བོ་ར་ང་བཅས་ཀྱི་སྒེར་སྡེ་འདི་གནམ་མེད་ས་མེད་གོང་འཕེལ་མ་འགྱོ་བའི་གི་ཏེ་རྟགས་མཚན་ཅིག་ཨིན་མས་ཟེར་ཞུ་ནི། Weak private sector. ད་ང་ར་གི་ལག་པར་ད་འདས་པའི་ལོ་བཅུ་ཕྲག་གཅིག་གི་ཏེ་ཐོ་ང་ལུ་ཡོད་ཟེར་ཞུ་ནི་ལགས། ཏེ་རྩིས་ཆད་ཀྱི་ཏེ་ཨ་ནི་སྦེ་བལྟཝ་ད་ལུ་ཏེ་ལོ་ལྟར་བཞིན་དུ་ཏེ་རྩིས་ཆད་འདི་ཡར་འགྱོ་ནི་ཨིན་མས་ཟེར་ཞུ་ནི་ལགས། ཏེ་དཔྱེ་འབད་བ་ཅིན་གནམ་ལོ་ཏེ་མང་ཤོས་འདི་ཏེ་2014ནང་ལུ་ཨིན་མས། ཏེ་ཐེར་འབུམ་20དེ་ཅིག་འདུག་ཟེར་ཞུ་ནི། ཏེ་ན་ཧིང་སྦེ་མཐོ་ཤོས་འདི་ན་ཧིང་གི་ཨིན་མས། ཏེ་ཐེར་འབུམ་32དེ་ཅིག་འདུག་ཟེར་ཞུ་ནི། ཏེ་ད་ལས་ཕར་འདི་ཏེ་མར་འདི་མ་པ་ལས་མི་འགྱོ་འོང་ཟེར་ཞུ་ནི། ང་ར་ཁ་ཐུག་ལས་འབད་བ་ཅིན་ད་ང་བཅས་ཀྱི་ད་གཙོ་བོ་ར་ཨ་ནི་སྙན་ཞུ་མཇལ་སྦེ་བལྟཝ་ད་ལུ་ཏེ་ང་བཅས་སྒེར་སྡེ་ལཱ་སྡེ་འདི་པ་རའི་བེཊ་སེཀ་ཊར་འདི་ཏེ་གོང་འཕེལ་ག་དེ་སྦེ་བཏང་ནི་ཨིན་ན་ཨ་ནི་སྲིད་བྱུས་ཅིག་ཧིང་སངས་ས་ལེགས་ཤོམ་ཏེ་ང་གིས་མ་མཐོང་འོང་ཟེར་ཞུ་ནི། གཙོ་བོ་ར་ཨ་ནི་དགོཔ་འདུག་ཟེར། ད་སྒེར་སྡེ་གི་འདི་ག་ཅི་སྦེ་ཁག་ཆེ་སྨོ་ཟེར་བ་ཅིན་ཏེ་རོགས་སྤྱིར་བཏང་གི་འཛམ་བུ་གླིང་གི་དཔལ་འབྱོར་ནང་གནས་ཚད་ནང་འབད་བ་ཅིན་ཏེ་ང་བཅས་ཀྱི་དཔལ་འབྱོར་འདི་ལེགས་ཤོམ་འཇོན་ཐང་ཅན་བཟོ་དགོ་པ་ཅིན་ཏེ་སྒེར་སྡེ་གི་ཏེ་ཕན་རླབས་ནང་འཁོད་ཐོན་ཁུངས་འོང་འབོར་ལུ་ཕན་རླབས་ private sector contribution to GDP འདི་ཉུང་ཤོས་ཏེ་ཧ་ལམ་60དང་70གི་བར་ན་ལུ་འོང་མི་ཟེར་མས། ང་བཅས་འབད་བ་ཅིན་ད་ལྟོ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་40ལས་མིན་འདུག་ཟེར་ཞུ་ནི། དེ་སྦེ་ད་དེ་སྦེ་ལས་བརྟེན་ཏེ་གིས་སྦེ་ད་ང་བཅས་སྒེར་སྡེ་གོང་འཕེལ་འདི་བཏངམ་ད་ལུ་ད་ང་བཅས་ཀྱིས་ད་སྲིད་བྱུས་རྐྱངམ་ཅིག་མེན་པར་མནོ་བསམ་ར་སྦོམ་སྦེ་བཏང་དགོ་པས་ཟེར་ཞུ་ནི་ལགས། ད་མ་འོངས་པ་ལུ་ད་ང་བཅས་ཀྱི་ཁྱིམ་ཚང་རྒྱལ་ཁབ་གཉིས་ཏེ་ཁ་ཙ་བློན་ཆེན་གྱིས་ཡང་ནཱ་ལུ་ཞུ་གནང་སྟེ་ཏེ་ནང་འདྲེན་འབད་ས་མཐོ་ཤོས་ཏེ་མར་རྒྱ་གར་ལས་ཨིན་མས། ཏེ་ཨ་ནི་ཏེ་རྒྱ་གར་ཏེ་གཅིག་འདི་ཏེ་རྒྱ་ནག་རྒྱལ་ཁབ་ལས་ཨིན་མས་ཟེར་ཞུ་ནི། ད་རྒྱལ་ཁབ་གཉིས་སྦོམ་གཉིས་འཛམ་བུ་གླིང་ནང་ལུ་དཔལ་འབྱོར་སྦོམ་ཤོས་གཉིས་ང་བཅས་ཀྱི་ཁྱིམ་ཚང་རྒྱལ་ཁབ་ཨིན་མས་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ང་བཅས་ཀྱིས་མནོ་བསམ་བཏངམ་ད་ར་ཏེ་ང་བཅས་རྒྱལ་ཁབ་ཆུང་ཀུ་ཨིན་ཟེར། ད་ཆུང་ཀུ་མེན་པར་ཆུང་ཀུ་དེ་འབདཝ་ད་ལུ་རིག་པ་ཅན་གྱི་རྒྱལ་ཁབ་བཟོ་ནི་གི་ small state but smart state. ཏེ་གཅིག་འདི་ང་བཅས་ཀྱིས་གསུང་གྲོས་ཨ་རྟག་ར་གནངམ་ད་ལུ་ད་གངས་རི་གིས་བསྐོར་བའི་གི་རྒྱལ་ཁབ་ཟེར་ landlocked country ཟེར། ད་ང་བཅས་ཀྱིས་ land link country ག་དེ་སྦེ་བཟོ་ནི་ཨིན་ན་ཨ་ནི་ཡང་ང་བཅས་གཞུང་གི་ཁ་ཐུག་ལས་སྲིད་བྱུས་དང་མནོ་བསམ་ལེགས་ཤོམ་སྦེ་ར་ཏེ་གནང་དགོ་པས་ཟེར་ཞུ་ནི། ད་མ་འོངས་པ་ལུ་ཏེ་ང་བཅས་ཀྱི་ས་མཚམས་ཀྱི་གསུང་གྲོས་ཚུ་ལེགས་ཤོམ་འགྱོ། ཏེ་ང་བཅས་ར་གཞུང་འབྲེལ་གྱི་མཐུན་ལམ་ཡང་བཟོ་འབདཝ་ད་ལུ་ཏེ་ཅའི་ན་དང་ཨིན་ཌི་ཡ་ལུ་ང་བཅས་ཀྱིས་ག་ཅི་བཙོང་ཚུགས་པས་ག་ཨ་ནི་ཡང་ང་བཅས་ཀྱིས་ལེགས་ཤོམ་སྦེ་ར་བལྟ་དགོ་པས་ཟེར་ཞུ་ནི་ལགས། ད་མཇུག་ར་ང་ར་ཁ་ཐུག་ལས་འབད་བ་ཅིན་ད་ཚོགས་ཆུང་གི་ཁ་ཐུག་ལས་ཟུར་འདེབས་ནང་ལུ་བཀོད་དེ་འདུག་ལགས། དེ་འབདཝ་ད་ཨ་ནཱ་འགྲེམས་དེབ་ནང་འདི་ཧིང་སངས་ས་མ་བཀོད་པས། ཏེ་ལོ་ལྟར་བཞིན་དུ་ང་བཅས་ཀྱི་རྩིས་ཆད་ཐོན་མི་འདི་གཙོ་བོ་ག་ཅི་ཨིན་མས་ཟེར་བ་ཅིན་ཏེ་ཌི་ཟེལ་ནང་འདྲེན་འབད་དེ་གིས་ཨིན་མས་ཟེར་ཞུ་ནི། ད་ཀོན་སིས་ཊེནཊ་ལི་ཨ་ནི་ཌི་ཟེལ་འདི་ཨ་ནི་ཏེ་ནང་འདྲེན་འབད་དེ་ར་འདུག། ད་ང་བཅས་ཀྱིས་ཐབས་ལམ་འཚོལ་དགོ་པས་ཟེར་ཞུ་ནི་ལགས། གི་རིན་ཨི་ཀོ་ནོ་མི་ད་ཨ་ནི་ཨི་ལེག་ཊི་ཀལ་ཨ་ནི་ཊཱནས་པོར་ཊེ་ཤཱན་ཨ་ནི་འདི་ཏེ་ཚོགས་ཆུང་གི་ཁ་ཐུག་ལས་ཏེ་ལེགས་ཤོམ་ཅིག་སྦེ་གཟིགས་སྦེ་འགྲེམས་དེབ་ཅིག་ཕུལ་བ་ཅིན་ལེགས་ཤོམ་འོང་ནི་བཟུམ་ཅིག་ང་ར་ཁ་ཐུག་ལས་མཐོངམ་མས་ཟེར་ཞུ་ནི། ཏེ་མཇུག་ར་དང་པ་འབདཝ་ད་ལུ་གཞུང་གི་ཁ་ཐུག་ལས་སྒེར་སྡེ་ལཱ་སྡེ་འདི་གོང་འཕེལ་ལེགས་ཤོམ་སྦེ་བཏང་ནི་གི་དམིགས་བསལ་གྱི་སྲིད་བྱུས་དགོཔ་འདུག། གཉིས་པ་འབདཝ་ད་ལུ་ཏེ་སྔོ་ལྗང་དང་ལྡན་པའི་གི་དཔལ་འབྱོར་གི་རིན་ཨི་ཀོ་ནོ་མི་འདི་ཡར་རྒྱས་བཏང་ནི་གི་ཏེ་འགན་ཁུར་འདི་རི་བོང་སྦེ་ར་ཏེ་བཞེས་སྦེ་འབད་བ་ཅིན་ལེགས་ཤོམ་འགྱོ་ནི་གི་འོས་འབབ་སྦོམ་སྦེ་ར་འདུག་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ལགས་སོ། ལགས་སོ་ལགས།